ཡ་སྐུ་གཟུགས་བཟང་པོ་ལགས། ང་བཅས་ནཱ་སྤུ་ན་ཁ་རྫོང་ཁག་སྟག་ལུང་རྒེད་འོག་ལུ་ཡོད་པའི་གི་བྷུ་ཊཱན་སིཌ་ལིང་ཟེར་ས་གི་ས་ཁོངས་ནང་ལས་ཞུ་དོ་ཟེར་ཞུ་ནི་ལགས། བྷུ་ཊཱན་སིཌ་ལིང་འདི་ག་ཅི་ཨིན་ན་ཟེར་ནཱ་བུ་ཚུ་གིས་ཐུགས་བསམ་བཞེས་པ་ཅིན་ང་བཅས་བྷུ་ཊཱན་སིཌ་ལིང་འདི་ཤིང་ཏོག་ལྡུམ་ར་གི་ལྕམ་བཟོ་ས་གི་ས་ཁོངས་ཨིན་ཟེར་ཞུ་ནི་ལགས། ལྕམ་བཟོ་སྦེ་ཏེ་བཀྲམ་སྤེལ་འབད་ས་གི་ས་ཁོངས་ཨིན་ཟེར་ཞུ་ནི། ད་ང་བཅས་ནཱ་བྷུ་ཊཱན་སིཌ་ལིང་ནང་ལུ་ཏེ་ད་ལྟོ་མཐོང་ནི་ཕུལ་མི་འདི་སྤྱན་འབུལ་ཕུལ་མི་འདི་ཏེ་ང་བཅས་ཀྱི་བོ་ཌགསི་པེགསི་མིགསི་ཅར་ག་དེ་སྦེ་བཟོ་ནི་ཨིན་ན་དེ་གི་ཁེ་ཕན་དང་དེ་གི་ག་ཅི་ནང་ལུ་དབུ་ཨིན་ན་དེའི་སྐོར་ལས་ཞུ་ནི་ཟེར་ཞུ་ནི་ལགས། ཏེ་དང་པ་ཟེརཝ་ད་ལུ་བོ་ཌགསི་པེགསི་མིགསི་ཅར་འདི་ག་ཅི་བཟུམ་ཅིག་སླབ་སྨོ་ཟེར་བ་ཅིན་ཏེ་ང་བཅས་ཀྱི་ཀོ་པར་སཱལ་ཕེཊ་ཟེར་H2SO4འདི་ལག་ལེན་འཐབ་དོ་ཟེར་ཞུ་ནི། འདི་སི་ཊོང་ཨེ་སིཌ་ཨིན་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ར་རྒྱུ་དངོས་གཉིས་པ་འདི་ག་ཅི་ལག་ལེན་འཐབ་སྨོ་ཟེར་བ་ཅིན་ལའིམ་ལགས་ཀ་ར། ཏེ་འདི་སི་ཊོང་བེསི་ཨིན་མས་ཟེར་ཞུ་ནི། ཏེ་pH འབད་བ་ཅིན་pH གི་ཝེ་ལུ་འདི་2འདུག་ཟེར་ཞུ་ནི་ལགས། ད་འདི་གི་རེ་ཤིའོ་འདི་ག་དེམ་ཅིག་ལག་ལེན་འཐབ་སྨོ་ཟེར་བ་ཅིན་དཔེ་འབད་བ་ཅིན་10% of borax mixture ནང་ལུ་འབད་བ་ཅིན་ཏེ་1 kg of copper sulfate དེ་ལས་1 kg of lime དེ་ལས་10 liter of water དགོ་པས་ཟེར་ཞུ་ནི་ལགས། ཆུ་ལི་ཊར་10དགོ་པས་ཟེར་ཞུ་ནི། ད་དེ་སྦེ་བཟོ་དགོཔ་ཨིན་ན་ཟེར་ལགས། ཤིང་ཡེ་རེ་ཡེ་སི་ནང་ལུ་དེམ་ཅིག་བཟོ་དགོཔ་ཨིན་ན་ཟེར་དེ་སྦེ་མེན་ཟེར་ཞུ་ནི་ལགས། ང་བཅས་ཀྱི་ཤིང་ཏོག་ལྡུམ་ར་ནང་ལུ་ཤིང་གི་གྱངས་ཁ་དང་ཤིང་གི་སྦོམ་ཆུང་དང་འཁྲིལ་ཏེ་འགྱོ་འོང་ཟེར་ཞུ་ནི། ཏེ་ང་བཅས་ནཱ་བྷུ་ཊཱན་སིཌ་ལིང་ནང་ཨིན་པ་ཅིན་ཤིང་གི་གྱངས་ཁ་འབད་བ་ཅིན་བརྒྱ་ཀ་ཀོ་ཅིག་འདུག་ཟེར་ཞུ་ནི་ལགས། གཅིག་བརྒྱ་ལང་མ་ལང་ཅིག་འདུག་ཟེར་ཞུ་ནི། ཏེ་དེ་ཁར་མ་ཤིང་ལྡུམ་ར་ནང་ལུ་ཏེ་ལོ་ལྟར་བཞིན་དུ་དེ་སྦེ་བཟོ་སྟེ་གི་སྦེ་དབུར་དོ་ཟེར་ཞུ་ནི། ཏེ་དེ་སྦེ་དབུར་སྦེ་ང་བཅས་ཀྱི་ཁེ་ཕན་འདི་ག་ཅི་འདུག་ཟེར་བ་ཅིན་ཏེ་མ་པ་ཚན་རིག་མཁས་པ་འདི་ཚུ་གིས་ཡང་རོགས་ཀྱི་རི་སརཆ་པེ་པར་དང་ཨ་ནི་ཚུ་ནང་ཇོར་ནཱལ་ནང་ལས་ཕར་བྲིས་ཏེ་འདུག་ཟེར་ཞུ་ནི་ལགས། དེ་ཁར་ལུ་ཁེ་ཕན་འདི་ག་ཅི་འདུག་ཟེར་བ་ཅིན་ཏེ་དང་པ་ར་ཁེ་ཕན་མ་ཞུ་གི་ཧེ་མ་དུས་ཚོད་འབད་བ་ཅིན་དུས་ཚོད་ཟླཝ་དང་པ་དང་གཉིས་པ་ས་སྐམ་རྡོ་སྐམ་གྱི་དུས་ཚོད་ཁར་ལུ་དབུར་དོ་ཟེར་ཞུ་ནི་ལགས། ཏེ་དེ་གི་ཁེ་ཕན་འདི་ག་ཅི་ཡོད་སྨོ་ཟེར་བ་ཅིན་ཏེ་དེ་སྦེ་བོ་ཌགསི་པེགསི་ཏེ་སོ་ལུ་ཤཱན་འདི་གི་ཁེ་ཕན་འདི་ཨི་ཕེག་ཊིབ་ཕང་གི་སའིཌསི་དང་བེག་ཊི་རི་སའིཌ་སྦེ་བཏུབ་པས་ཟེར་ཞུ་ནི་ལགས། དེ་ཁར་ལུ་ནད་འབུཔ་འབད་བ་ཅིན་ཏེ་ཌའུ་ནི་མི་ཌོ་སི་ཀེབ་ཕུརུཊ་ལིཕ་གཱལ་ཀེང་ཀར་ཡུ་རོ་པི་ཡན་བྲའུན་རོཊ་ཟེར་ནད་གཞི་ཨ་ནི་བཟུམ་ཚུ་ནང་ལུ་ཕན་ཐོགས་པས། ཏེ་དེ་བཟུམ་སྦེ་ར་ཨལ་གའི་སི་ནེལསི་དེ་ལས་ཕང་གའི་འདི་ཚུ་ནང་ལུ་ཕན་ཐོགས་པས། འདི་ཚུ་མི་འོང་ནི་གི་འདི་ཚུ་བཀག་དམ་འབད་ནི་ནང་ལུ་ཕན་ཐོགས་པས་ཟེར་ཞུ་ནི་ལགས། དེ་སྦེ་འོང་ནི་གི་ནང་ལུ་ཁེ་ཕན་མེན་པར་བཀག་ནི་ནང་ལུ་ཕན་ཐོགས་པས་ཟེར་ཞུ་ནི། ཏེ་དེ་བཟུམ་སྦེ་ར་ཤིང་གི་སྡོང་པོ་འདི་གིས་སྦེ་ཤིང་ཚུ་བསད་མས་པ་ལགས། ཏེ་ཨ་ནི་འདི་སི་ཊེམ་བོ་རར་ཨོར་ཊང་བོ་རར་ཟེར་སླབ་མས་ལགས། འབུཔ་སྡོང་པོ་འདི་བཟུམ་མས། ཨ་ནི་འདི་ཚུ་ལས་བཀག་དམ་འབད་ཚུགས་པས་ཟེར་ཞུ་ནི། ཏེ་དེ་བཟུམ་སྦེ་ར་ད་ཅི་ཞུ་དོ་བཟུམ་སྦེ་ས་སྐམ་རྡོ་སྐམ་གྱི་དུས་ཚོད་ནང་ལུ་ཤིང་འདི་ཚུ་གི་པགས་ཀོ་འདི་ཚུ་དཀར་མི་འགྱོ་ནི་གི་རྡོག་མ་འདི་ཚུ་འགག་མི་འགྱོ་ནི་གི་ཏེ་རྡོག་མ་གི་མེ་ཏོག་འདི་ཚུ་མེ་ཏོག་ཤར་བའི་གི་དུས་ཚོད་ཁར་ལུ་ཏེ་མེ་ཏོག་འདི་ཚུ་འབུ་མི་འགྱོ་ནི་ནང་ལུ་ཁེ་ཕན་འདུག་ཟེར་ཞུ་ནི་སྦེ་ཨིན། ད་དེ་ཁར་ལུ་རྒྱུ་དངོས་འདི་ག་ཅི་དགོཔ་སྨོ་ཟེར་བ་ཅིན་དང་པ་ཟེརཝ་ད་ལུ་ཀ་ར་དགོ་པས་ཟེར་ཞུ་ནི་ལགས། ཀ་ར་ལགས། ང་བཅས་ལའིམ་འདི་ལའིམ་འདི་དེ་ཁར་ལུ་བླུགས་སྦེ་ཏེ་ཟ་སྦེ་དཀྲུག་དགོ་ཟེར་ཞུ་ནི་ལགས། ཏེ་ཟ་སྦེ་དཀྲུག། ཏེ་དེ་བཟུམ་སྦེ་ར་ག་ཅི་དགོཔ་སྨོ་ཟེར་རྒྱུ་དངོས་གཉིས་པ་འདི་ཏེ་ང་བཅས་ཀྱི་ད་ཅི་ཞུ་དོ་བཟུམ་སྦེ་ཀོ་པར་ཨོག་སི་ཀོ་རེཊ་ལགས། ཚོས་གཞི་འབད་བ་ཅིན་ཚོས་གཞི་བུ་ལུ་སྦེ་ཡོད་མི་འདི་ང་བཅས་ཀྱིས་ནཱ་ལུ་ཨ་ནི་འཐབ་དོ་ཟེར་ཞུ་ནི་ལགས། ཏེ་དེ་ཁར་ལུ་ཆུ་དང་གཅིག་ཁར་ལུ་ལེགས་ཤོམ་སྦེ་ལེགས་ཤོམ་སྦེ་དཀྲུག་སྦེ་བཞུ་བཅུག་དགོ་ཟེར་ཞུ་ནི་ལགས། ང་བཅས་ཚྭ་དང་ཅིན་འདི་ཚུ་བཞུ་དོ་བཟུམ་སྦེ་ར་བཞུ་བཅུག་དགོ་ཟེར་ཞུ་ནི། དེ་སྦེ་བཞུ་ཚར་ཞིནམ་ལས་ཏེ་ཟ་སྦེ་དཀྲུག་སྦེ་བཞུ་ཚར་ཞིནམ་ལས་ཏེ་ང་བཅས་ཀྱིས་དེ་ཁར་ལུ་བླུག་དགོ་ཟེར་ཞུ་ནི་ལགས། ཨ་ནཱ་ལུ་བླུག་དགོ་ཟེར་ཞུ་ནི་ལགས། ལའིམ་གྱི་སོ་ལུ་ཤཱན་ནང་ལུ་བླུག་དགོ་ཟེར་ཞུ་ནི། དེ་སྦེ་བླུགས་སྦེ་ཏེ་ཟ་སྦེ་དཀྲུག་དགོ་ཟེར་ཞུ་ནི་ལགས། ད་ཅི་ཞུ་དོ་བཟུམ་སྦེ་ལའིམ་འདི་ཨེ་སིཌ་ཨིན། དེ་ལས་ལའིམ་འདི་སི་ཊོང་བེསི་ཨིན་ཟེར་ཞུ་ནི་ལགས། ཏེ་དེ་ལས་ཀོ་པར་སཱལ་ཕེཊ་འདི་སི་ཊོང་ཨེ་སིཌ་ཨིན་ཟེར་ཞུ་ནི་ལགས། ཏེ་ཁོང་གཉིས་ཏེ་ཟ་སྦེ་དཀྲུག་སྦེ་ནིའུ་ཊྲལ་འགྱོ་ནི་ནང་ལུ་ཕན་ཐོགས་ཟེར་ཞུ་ནི། གལ་སྲིད་སི་ཊོང་ཨེ་སིཌ་ཙང་ཙང་བླུགས་བཞག་པ་ཅིན་དེ་གིས་མི་བཏུབ་ཟེར་ཞུ་ནི་ལགས། ཤིང་བསད་བཏང་ཟེར་ཞུ་ནི། ཏེ་དེ་བཟུམ་སྦེ་ར་ལའིམ་ཙང་ཙང་ཀ་ར་ཙང་ཙང་དབུར་བ་ཅིན་དེ་གིས་མི་བཏུབ་ཟེར་ཞུ་ནི་ལགས། ཤིང་བསད་འོང་ཟེར་ཞུ་ནི། ཁོང་སི་ཊོང་བེསི་ཨིན་ནི་དེ་གིས། དེ་ནིའུ་ཊྲ་ལའིཛ་འགྱོ་ནི་གི་ཐབས་སྦེ་ང་བཅས་ཀྱིས་དེ་ཁར་ལུ་ལེགས་ཤོམ་སྦེ་དཀྲུག་ཞིནམ་ལས་དབུར་དགོ་ཟེར་ཞུ་ནི། ཏེ་གཉིས་པ་འདི་ག་ཅི་ལག་ལེན་འཐབ་སྨོ་ཟེར་བ་ཅིན་ཕེ་བི་ཀོལ་ལགས། ཕེ་བི་ཀོལ་འདི་སྒམ་འདི་བླུག་དགོ་ཟེར་ཞུ་ནི་ལགས། སྒམ་འདི་ལེགས་ཤོམ་སྦེ་བླུགས་ཞིནམ་ལས་ སྒམ་འདི་མངམ་བླུག་པ་ཅིན་ཁེ་ཕན་མངམ་ཡོད་ཟེར་ཞུ་ནི་ལགས། སྒམ་གྱི་ཌི་ཛའིན་མངམ་སྦེ་བཞག་ནི་ནང་ལུ་ཕན་ཐོགས་ཟེར་ཞུ་ནི། ཏེ་ཌི་ཛའིན་མངམ་སྦེ་ཤིང་གི་ནང་ལུ་པགས་ཀོ་ནང་ལུ་འཇམ་ཏོག་ཏོ་སྦེ་དབུར་བའི་གི་ནམ་དུས་ནང་ལུ་སོ་ལུ་ཤཱན་འདི་ཝ་ཊར་སི་པེསི་འདི་དབུར་བའི་གི་ནམ་དུས་ནང་ལུ་འཇམ་ཏོག་ཏོ་སྦེ་བཞག་ཏོ་ནི་གི་དང་ཌི་ཛའིན་རིངམོ་སྦེ་བཞག་ནི་གི་ཁེ་ཕན་ཡོད་ཟེར་ཞུ་ནི། དེ་ལས་ང་བཅས་ཀྱི་ནང་ལུ་འབད་བ་ཅིན་ད་རུང་ང་བཅས་ཀྱིས་ཨ་ནི་འདི་ལག་ལེན་འཐབ་དོ་ཟེར་ཞུ་ནི་ལགས། མཱལ་ཊི་པི་ལེགསི་མེག་སི་ཝེཊ་ཟེར་སླབ་མས་ཟེར་ཞུ་ནི། ཨ་ནི་འདི་ཝེ་ཊིང་ཨེ་ཇེནཊ་ཨོར་སི་པི་རེ་ཌིང་ཨེ་ཇེནཊ་སྦེ་ལག་ལེན་འཐབ་དོ་ཟེར་ཞུ་ནི་ལགས། འདི་གི་ཨི་ཕི་ཤེན་སི་དང་ཨི་ཕི་ཀེ་སི་འདི་སྦོམ་སྦེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་འདི་གི་ནད་འབུབ་འདི་ཚུ་ཌི་ཛའིན་རིངམོ་སྦེ་ད་དེ་བཟུམ་སྦེ་ང་བཅས་ཀྱིས་ཚར་གཅིག་དབུར་བའི་གི་ནམ་ནང་ལུ་འཇམ་ཏོང་ཏོ་སྦེ་ཤིང་གི་པགས་ཀོ་ནང་ལུ་བཞག་ནི་དང་ནང་ན་ལུ་གཟིགས་ནི་གི་ནང་ལུ་ཁེ་ཕན་ཡོད་ཟེར་ཞུ་ནི། ཨ་ནི་འདི་ལག་ལེན་འཐབ་པ་ཅིན་ཏེ་ཨ་ནེམ་ཅིག་ཨིན་ཟེར་ཞུ་ནི་ལགས། ད་དེ་སྦེ་ང་བཅས་ཀྱིས་དབུར་བའི་གི་ནམ་དུས་ནང་ལུ་ལེགས་ཤོམ་སྦེ་ང་བཅས་ཡང་ད་ཉེན་སྲུང་དང་ལྡན་པའི་དབུར་མི་འདི་ཡང་ཧེནཌ་གློབ་རེ་བཙུགས་ཏེ་གམ་བུཊ་རེ་ལག་ལེན་འཐབ་སྦེ་ཨ་ནི་སྦེ་དབུར་དགོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཁོང་གི་ཀེ་མི་ཀཱལ་ཨིནམ་ལས་བརྟེན་ཏེ་གིས་ཏེ་འདི་གིས་ང་བཅས་ཀྱི་མི་གི་ནང་ལུ་ཡང་ཨ་ཙི་ཅིག་ལཱ་ཁག་མི་གི་ཚེ་སྲོག་ནང་ལུ་ཡང་ལཱ་ཁག་བཏང་ནི་གི་ཉེན་ཁ་ཡོད་ཟེར་ཞུ་ནི། ང་བཅས་ཀྱིས་ལག་ལེན་འཐབ་པའི་གི་ནམ་དུས་ནང་ལུ་ལེགས་ཤོམ་སྦེ་ཏེ་ཉེན་སྲུང་དང་ལྡནམ་སྦེ་ལག་ལེན་འཐབ་དགོ། ཏེ་ང་བཅས་ཀྱི་ཨེག་རི་ཀཱལ་ཅར་གྱི་སེཕ་ཊི་གིར་ཟེར་སླབ་མས་སྨོ་ཤིག་ལགས། ཧེལ་མེཊ་རེ་ཡོད་པ་ཅིན་ཧེལ་མེཊ་རེ། མིག་ཤེལ་གོ་གཱལ་རེ་ཡོད་པ་ཅིན་གོ་གཱལ་སི་འདི་ཚུ་ཡང་ལག་ལེན་འཐབ་སྦེ་ཨ་ནི་སྦེ་ཏེ་དབུར་བའི་གི་ནམ་དུས་འདི་སྦེ་འབད་བ་ཅིན་ཏེ་ཁེ་ཕན་ཡོད་ཟེར་ཞུ་ནི་སྦེ། ལགས་སོ། བཀའ་དྲིན་ཆེ་ལགས།